ལགས་སོ། གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་ལྟོ་གི་དྲི་བ་དྲིས་ལན་འདི་ནང་ལུ་ད་དང་འདོད་ཅན་གྱི་མི་ངོམ་ང་བཅས་ར་ཕར་སྤུ་ན་ཁ་རྫོང་ཁག་གི་ཏེ་རྒེད་འོག་འབད་བ་ཅིན་རྟ་ལོག་རྒེད་འོག་ཨིན་པས། ཏེ་རྟ་ལོག་རྒེད་འོག་ལས་ལེགས་སྐྱིད་དབང་ཕྱུག། ཏེ་ལེགས་སྐྱིད་དབང་ཕྱུག་དང་གཅིག་ཁར་ནཱ་ལས་མར་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི། ད་ལེགས་སྐྱིད་དབང་ཕྱུག་གིས་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་སྦེ་ཏེ་འདི་ནང་ལུ་བཅའ་མར་གཏོགས། ཏེ་ད་སྤུ་ན་ཁ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ཡོདཔ་ཅིག་ཧ་ལམ་མི་ངོམ་12་དེ་ཅིག་གིས་ཏེ་རྫོང་ཁག་ནང་ལུ་དེ་སྦེ་ཐོ་བཀོད་རྐྱབ་པའི་གི་ལོ་རྒྱུས་ཨིན་པས། ཏེ་ད་ད་རིས་ལེགས་སྐྱིད་དབང་ཕྱུག་ཐོན་ས་གི་ཡར་རྟ་ལོག་རྒེད་འོག་ནང་ལས་འབད་བ་ཅིན་ཏེ་མི་ངོམ་གཉིས་འདུག། རྒེད་འོག་གཅིག་གི་ནང་ལས་མི་ངོམ་གཉིས་འདུག་ཟེར་ཞུ་ནི་ལགས། ཏེ་ད་ད་རིས་ལེགས་སྐྱིད་དབང་ཕྱུག་དང་གཅིག་ཁར་ཏེ་ད་དྲི་བ་དྲིས་ལན་འདི་མ་ཞུ་བའི་གི་ཧེ་མ་ལེགས་སྐྱིད་དབང་ཕྱུག་ཁོ་ར་གིས་ཏེ་ད་མར་ལས་ཤེས་ཡོན་འདི་ཚུ་འཕྲོ་མཐུད་དེ་གིས་སྦེ་ཏེ་ད་ཚར་བའི་གི་རྗེས་སུ་ཏེ་མཐོ་རིམ་སློབ་གྲྭ་འདི་ཕར་ང་བཅས་ར་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་ལས་དེ་གི་ཤུལ་ལས་ཏེ་གཙུག་ལག་གོང་མའི་གི་ཤེས་ཚད་འདི་ད་མཱསི་ཊར་གྱི་ཤེས་ཚད་འདི་ང་བཅས་ར་ཕར་ཕྱིའི་རྒྱལ་ཁབ་ཨོསི་ཊེ་ལི་ཡ་ཟེར་མི་གི་ཏེ་ཀེན་བེ་ར་མཐོ་རིམ་སློབ་གྲྭ་འདི་ནང་ལས་ཏེ་གཙུག་ལག་གོང་མའི་གི་ཤེས་ཚད་འདི་ཕར་ལས་སྦེ་མཐར་འཁྱོལ་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ད་དང་པ་ལེགས་སྐྱིད་དབང་ཕྱུག་ཁྱོད་ར་གི་ཁ་ཐུག་ལས་ཏེ་ངོ་སྤྲོད་ཅིག་ང་བཅས་ར་མི་མང་ལུ་ཏེ་གསུངས་པའི་གི་ཤུལ་ལས་དེ་ལས་ནཱ་ལས་མར་ང་བཅས་ར་རེ་རེ་བཞིན་དུ་སྦེ་དེ་སྦེ་ཞུ་གེ་ཟེར། དང་པ་ཁྱོད་ར་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ཞུ། བཀའ་དྲིན་ཆེ་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ད་རེས་ངལ་གསོ་གི་སྐབས་ལུ་ཡང་ཏེ་ད་རྒྱལ་ཁབ་དང་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ལུ་དམིགས་ཏེ་ཏེ་དེ་བཟུམ་སྦེ་གི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ཏེ་མ་པ་ད་ཅི་ང་ར་ཏེ་རྒྱང་མཐོང་གཉིས་པ་ནང་ལས་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཚར་གཅིག་ཏེ་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་འདི་ད་ཅི་ཚར་གཅིག་ཞུ་ཚར་ཡི། ད་ཨིན་རུང་དོ་རུང་ལོགས་སུ་སྦེ་ར་ཏེ་འབྲུག་རྒྱལ་ཁབ་ནང་ལུ་ད་ལྟོ་རྒྱང་མཐོང་དང་པ་ཏེ་དངོས་མཐོང་གི་རྒྱང་མཐོང་གཟིགས་མི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ལྷག་པར་དུ་ཏེ་སྤུ་ན་ཁ་རྫོང་ཁག་ཏེ་དེ་གི་འོག་ལུ་ཡོད་པའི་གི་རྒེད་འོག་11་དེ་དང་གཅིག་ཁར་ལུ་ཏེ་ག་ནི་བ་ཁག་ཆེ་བའི་གི་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་བཞུགས་མི་གི་ཏེ་འབྲུག་མི་ཕྱག་ལཱ་གནང་མི་དང་ཏེ་ཕྱག་དཔེ་གཟིགས་མི་འདི་ཚུ་ལུ་ཏེ་ག་ར་ཏེ་དོ་རུང་ཚར་གཅིག་ཏེ་ང་ར་གི་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་དང་གཟིགས་པ་ལེགས་སོ་ཟེར་ཞུ་དོ་ལགས། ད་ལེགས་པའི་བཀའ་མ་ཁྱོད་ར་གིས་ཏེ་མ་ང་ར་གི་སྐོར་ལས་ངོ་སྤྲོད་དུམ་གྲ་ཅིག་ཁྱོད་ར་གིས་ཏེ་ནཱ་མར་རྐྱབ་གནང་ཡི། ཨིན་རུང་ཏེ་ང་ར་གི་ཧོངས་ལས་ཏེ་མདོར་བསྡུས་སྦེ་ཞུ་བ་ཅིན་ཏེ་ང་ར་མིང་ལེགས་སྐྱིད་དབང་ཕྱུག། ཏེ་སྐྱེས་ལོ་འབད་བ་ཅིན་37། དེ་ལས་རྫོང་ཁག་འདི་འབད་བ་ཅིན་སྤུ་ན་ཁ། རྒེད་འོག་འདི་འབད་བ་ཅིན་རྟ་ལོག། ཏེ་གཡུས་འདི་ནོར་བུ་སྒང་ཨམ་ཤཱཀྱ་དབངམོ་དང་ཏེ་སློབ་དཔོན་རྒྱལ་མཚན་གྱི་ཏེ་བུ་ཨིན་ཟེར་ཞུ་ནི་ལགས། ད་ང་ར་གི་ཤེས་ཚད་འདི་འབད་བ་ཅིན་ཏེ་མ་པ་ཤེས་ཚད་འདི་ང་ར་འགོ་འདི་ཏེ་ང་ར་ཕར་སློབ་དཔོན་ས་ཏེ་སློབ་གྲྭ་ཆུང་བ་ནང་ལས་སྦེ་འགོ་བཙུགས་ཏེ་ཏེ་སྤུ་ན་ཁ་སློབ་གྲྭ་ཆེ་བ་ནང་ལུ་བལྟ་ཡི། དེ་གི་ཤུལ་ལས་ཏེ་ཐིམ་ཕུག་དབྱངས་ཅན་ཕུག་སློབ་གྲྭ་ཆེ་བ་ནང་ལུ་བལྟ་སྟེ་ཏེ་ང་ར་མཐོ་རིམ་སློབ་གྲྭ་གི་ཤེས་ཚད་འདི་ཏེ་ཤེས་རབ་རྩེ་ལས་ཏེ་བི་ཀོམ་ཨོ་ནརསི་གྲེ་ཇུ་ཨེཊ་ཏེ་ཚོང་འབྲེལ་ནང་གཡུས་ཁ་ལས་ཕར་ཏེ་གཡུས་ཁ་ལས་ཕར་འབད་བ་ཅིན་སློབ་རིམ་15་པ་ཟེར་སླབ་མས་ལགས། སློབ་རིམ་15་པ་གི་ཤེས་ཚད་འདི་ཤེས་རབ་རྩེ་ལས་མཇུག་བསྡུ་ཡི། དེ་གི་ཤུལ་ལས་ར་ཏེ་རྒྱལ་ཡོངས་འཛིན་སྐྱོང་སྤེལ་ཁང་ནང་ལུ་སྦེ་ཏེ་ Post Graduation Diploma in Financial Management ཏེ་ང་བཅས་ར་སྔོན་རྩིས་ཀྱི་ཏེ་འཛིན་སྐྱོང་གི་ནང་ལུ་དོ་རུང་ལོ་གཅིག་ཏེ་ཐེབས་དེ་སྦེ་བལྟ་ཡི། ཏེ་དེ་གི་ཤུལ་ལས་ཏེ་ང་ར་གཙུག་ལག་གོངམ་གི་ཤེས་ཡོན་འདི་འབད་བ་ཅིན་ཏེ་མར་Australia University of Canberra ལས་ཏེ་མཐར་འཁྱོལ་ཅི། ཏེ་དེ་ག་ཅི་ནང་མཐར་འཁྱོལ་ཅི་ཟེར་བ་ཅིན་ཏེ་འཛིན་སྐྱོང་གི་ནང་ལུ་ཏེ་ Masters of Management ད་གཡུས་ཁ་ལས་ཕར་ཡོངས་གྲགས་ལུ་ཏེ་སློབ་རིམ་18་པ་ཟེར་སླབ་མས། 17་པ་ཟེར་སླབ་མས། ཏེ་ཨ་ནི་འདི་ཚང་ཨ་ནི་འདི་མར་ལས་སྦེ་མཐར་འཁྱོལ་ཅི་ཟེར་ཞུ་ནི་ལགས། ད་ང་ར་གི་ལཱ་གི་ཉམས་མྱོང་འདི་འབད་བ་ཅིན་ལགས། ཏེ་ལཱ་གི་ཉམས་མྱོང་འདི་འབད་བ་ཅིན་འགོ་ཐོག་དང་པ་ང་ར་གི་ལཱ་འདི་ཏེ་དངུལ་རྩིས་འགོ་དཔོན་སྦེ་དངུལ་རྩིས་ལྷན་ཁག་གི་འོག་ལུ་སྦེ་ཏེ་ཀྲོང་གསར་རྫོང་ཁག་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་གི་ཤུལ་ལས་ཏེ་འབྲུག་ཚོང་འབྲེལ་ལས་འཛིན་ནང་ལུ་སྦེ་ཏེ་ང་ར་གི་ཚོང་འབྲེལ་དང་འབྲེལ་བའི་གི་ཏེ་དངུལ་རྩིས་འགོ་དཔོན་གོངམ་སྦེ་ཕྱག་ཞུ་ཡི། ཏེ་དེ་གི་ཤུལ་ལས་ར་ཏེ་མ་ང་ར་གི་གཙུག་ལག་གོང་མའི་ཤེས་ཚད་འདི་མ་འགྱོ་བའི་གི་ཧེ་མ་ ལོ་ངོ་གཉིས་འབད་མི་ཅིག་ང་དཔལ་འཁྱིལ་སློབ་གྲྭ་ཆེ་བ་ནང་ལུ་ཏེ་ང་ར་གི་སྤྲོ་བ་གི་ཐོག་ལུ་སྦེ་ཏེ་སློབ་དཔོན་གྱི་ཕྱག་ཕྱིད་ཞུ་ཡི་ཟེར་ཞུ་ནི། ཏེ་ད་མར་ལས་ང་ར་གི་ཤེས་ཚད་ལྟ་སྟེ་ལོག་ནཱ་ལྷོདཔ་ད་ལུ་ང་ར་ག་ཅི་འབད་ཡི་ཟེར་བ་ཅིན་ཏེ་ང་ར་གིས་ནཱ་ལུ་ཕྱག་དངུལ་འཛིན་སྐྱོང་དང་འབྲེལ་བའི་གི་དཀའ་ངལ་སེལ་ནི་གི་དོན་ལུ་ཕྱག་དངུལ་རྩ་མེད་བཟོ་ནི་གི་གདོང་ལེན་ཟེར་བའི་གི་ཏེ་ཚོགས་པ་ཅིག་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་གཞི་བཙུགས་འབད་དེ་ཏེ་དེ་ནང་ལུ་དུས་རྒྱུན་ར་ང་ར་གིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ་ནི་གི་ལུ་ཏེ་ད་ལྟོ་ཚུན་ཚོད་དེ་སྦེ་ར་སྤེལ་ཏེ་ཡོད། དེ་ལུ་དམིགས་ཏེ་གིས་ང་བཅས་ཀྱིས་ད་ལྟོ་ཚུན་ཚོད་དེ་སྦེ་ར་འབད་དོ་ཟེར་ཞུ་ནི་ལགས། ད་ཏེ་འཕྲལ་སྐབས་ང་བཅས་འཕྲལ་འཕྲལ་སྐབས་ང་ར་གིས་དུས་ཚོད་རེ་ཐོབ་འབདཝ་ད་ཏེ་འཕྲལ་འཕྲལ་ང་ར་གི་སྤྲོ་བ་གི་ཐོག་ལུ་ཏེ་ལྟ་བཤལཔ་དང་ལྟ་བཤལཔ་ཚུ་དང་གཅིག་ཁར་ཏེ་ང་བཅས་ར་གི་འབྲུག་གི་ཏེ་གནས་ཆེན་བཟང་པོ་འདི་ཚུ་གི་ལྟ་སྐོར་ནང་འགྱོ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ལས་ཀྱི་དབང་ཕྱུག་གིས་ཁྱོད་ར་གི་ངོ་སྤྲོད་འདི་ཚུ་གསལ་ཏོག་ཏོ་སྦེ་ར་ད་ལྟོ་ལས་དེ་སྦེ་གསུངས་གནང་སྟེ། ད་ཅི་འདི་ང་བཅས་ར་གཟིགས་གནང་མི་ཚུ་ལུ་ད་ལྟོ་ཁོ་ར་གིས་ཞུ་དོ་བཟུམ་སྦེ་ར་ཨིན། ཏེ་རྒྱང་བསྒྲགས་གཉིས་པ་གི་ནང་ལུ་ད་རེས་ང་བཅས་ར་ཀ་ལ་པིང་ཀ་གི་ཁོང་གི་གླུ་གཞས་ཀྱི་འགྲན་བསྡུར་གྱི་ཏེ་ལས་རིམ་འགོ་འདྲེན་འཐབ་མི་འདི་ནང་ལུ་ཏེ་ད་ཁོ་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་ལྟོ་མ་གི་ལས་རིམ་མཇུག་བསྡུ་སྟེ་གིས་སྦེ་ང་བཅས་ཀྱི་ད་ལྟོ་བརྙན་ཐུང་གི་ལས་རིམ་ནང་ལུ་ཏེ་འགོ་བཙུགསཔ་ཅིག། ཏེ་ལ་ལུ་གིས་ད་ག་དེ་སྦེ་ཨིན་ན་ད་ཅི་ར་རྒྱང་བསྒྲགས་གཉིས་པ་གི་ནང་ལུ་ཏེ་ཐོན་ཏེ་གཉིས་ཡོདཔ་ཨིན་ན་ཟེར་ཐུགས་བཞེད་གནང་། ལ་ལུ་གིས་ཏེ་དེ་སྦེ་རྩ་ལས་མེན། ཏེ་མ་གི་ལས་རིམ་ནང་བཅའ་མར་གཏོགས་དགོ་མི་འདི་ཁོ་ར་གིས་ད་ལྟོ་གསུངས་དོ་བཟུམ་སྦེ་ཕྱགས་སྙིགས་འཛིན་སྐྱོང་གི་ནང་ལུ་ཤུགས་བཏོན་མི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཁོང་གི་གནད་དོན་འདི་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་གནད་དོན་ལུ་གཞི་བཞག་སྟེ་གིས་སྦེ་འབདཝ་ལས་བརྟེན་ཏེ་མ་ལུ་ལས་རིམ་ནང་འབྲེལ་གཏོགས་འབད་མི་འདི་འདི་ཨིན་པས། ཏེ་ང་མདོར་བསྡུས་ཅིག་ཁ་གསལ་ཞུ་མི་འདི་འདི་ཨིན་ལགས། ལགས་སོ། ད་ལས་ཀྱི་དབང་ཕྱུག་ད་ཁྱོད་ར་གི་ངོ་སྤྲོད་ཞུ་ཚརཝ་དང་གཅིག་ཁར་ལུ་ད་ནཱ་ལས་ཕར་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་སྦེ་ཏེ་ཐོན་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་མི་འདི་ང་བཅས་ག་ར་ལུ་གོ་སྐབས་དེ་སྦེ་ར་འདྲ་མཉམ་སྦེ་ཕུལ་དོ། ད་ཨ་ནི་འབདཝ་ད་ཁྱོད་ར་གི་ཁ་ཐུག་ལས་ཏེ་ད་ཁྱོད་ར་གི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་མི་ངོམ་གཉིས་གཉིས་དེ་རེ་ཏེ་ད་དེ་སྦེ་ཐོན་ཏེ་གིས་སྦེ་ཨིན་པས། ད་ཨ་ནི་འབདཝ་ད་ཁྱོད་ར་གིས་ཏེ་མི་ངོམ་གཉིས་མ་ཚད་གསུམ་ར་ཐོན་ཏེ་འབད་ས་ཅིག་རུང་འདི་ནང་ལུ་དོ་འགྲན་འབད་དེ་གིས་སྦེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནེམ་ཅིག། ད་ང་ར་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་དགོ་མི་གི་རྒྱུ་མཚན་ངོ་མ་ར་ཏེ་རོགས་ནཱ་ལུ་ཏེ་དང་འདོད་ཅན་གྱི་མི་ངོམ་རྒྱག་ས་ར་ང་ར་ནཱ་ལུ་ཏེ་དྲི་བ་བཀོད་ས་མཐོང་ཅི། མཇལ་ཡི། ཏེ་མང་ཤོས་ཅིག་གིས་ཏེ་གཞུང་ལུ་ཕྱག་ཞུ་ནི་ཨིན་ཟེར། རྩ་བ་གསུམ་ལུ་ཕྱག་ཞུ་ནི་ཨིན་ཟེར། ཏེ་ག་ར་དེ་སྦེ་ཞུ་མི་ཙང་ཙ་ར་ཏེ་མཇལ་ཡི་ཟེར་ཞུ་ནི་ལགས། ཏེ་ང་ར་གིས་འདི་འབད་བ་ཅིན་ཏེ་ལྟ་བ་ཨ་ཙི་ཅིག་སོ་སོ་སྦེ་ཏེ་བསྐྱེད་ཅི་ཟེར་ཞུ་ནི་ལགས། ཏེ་ལྟ་བ་སོ་སོ་སྦེ་བསྐྱེད་དགོ་མི་གི་ཏེ་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ཏེ་འདི་ནང་ལུ་ཏེ་འགྱུར་བ་ཅིག་ཏེ་ད་འགྱུར་བ་ཟེར་སླབ་ད་ང་བཅས་ར་གིས་ཏེ་འགྱུར་བ་རྒྱག་ས་ར་འདུག་ལགས། ཨིན་རུང་ང་ར་གིས་ནཱ་ལུ་སེམས་ཀྱི་ཚ་གྱང་འབག་སྟེ་ཏེ་འགན་ཁུར་འབག་སྟེ་ཏེ་གོམ་ཐེངས་གང་ང་བཅས་ར་ཏེ་ཨ་རྟག་ར་མཛད་མི་གི་ཕྱག་ལཱ་ལས་འགན་ཁུར་ལས་གོམ་ཐེངས་གང་ཁ་ཏོག་ཏོ་གདོང་ཁར་བྱོན་ཏེ་ཏེ་འགན་ཁུར་འབག་ནི་གི་ཏེ་དཔེ་སྟོན་བཟང་པོ་ཅིག་སྟོན་མི་ཚུགས་ག་ཟེར་ལམ་སྲོལ་བཟང་པོ་ཅིག་བཙུགས་མི་ཚུགས་ག་ཟེར་བའི་གི་ཏེ་དམིགས་པ་ཅིག་ཏེ་བསྐྱེད་དོ་ཟེར་ཞུ་ནི་ལགས། ཏེ་དེ་བ་ཡང་ཁག་ཆེཝ་དམིགས་པ་ཅིག་འདི་ག་ཅི་བསྐྱེད་དེ་ཏེ་ནཱ་ལུ་བཅའ་མར་གཏོགས་ཅི་ཟེར་བ་ཅིན་ལགས། ད་ང་བཅས་ར་འཆར་གཞི་12པ་གི་འདི་12པ་འདི་ལགས། ཏེ་ག་ནི་བ་ཡང་ཏེ་རྒྱལ་ཁབ་ནང་ལུ་ཁག་ཆེ་བའི་གི་ཏེ་འཆར་གཞི་གི་ལས་རིམ་ཅིག་ཏེ་ང་ར་གིས་དེ་སྦེ་ནམ་ར་འབད་རུང་དེ་སྦེ་ར་ཏེ་ང་བཅས་ར་གི་ཏེ་བརྡ་བརྒྱུད་འདི་ཚུ་ནང་ཡང་དེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་ལོག་ཅི་ར་ཏེ་འཆར་གཞི་12པ་འདི་ཏེ་གཞན་དང་མ་འདྲ་བའི་གི་འཆར་གཞི་ཅིག་ཨིན་ཟེར། དེ་ནང་ལུ་དབང་ཚད་ཕྱིར་སྤེལ་ང་བཅས་ར་གཞུང་གི་དབང་ཚད་ཕྱིར་སྤེལ་མ་བཏུབ་བཏུབ་སྦེ་ང་བཅས་ར་ས་གནས་གཞུང་ལུ་བཀོད་དེ་ཡོད་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་གིས་མ་དངུལ་འདི་ཚུ་མཇལཝ་ད་འདི་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ར་ཧ་ལས་སི་སི་གི་ཏེ་དེ་ནང་ལུ་ཏེ་ད་འཆར་གཞི་སྦེ་བརྩམས་ནུག་ཟེར་ཞུ་ནི་ལགས། ད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་ཁོང་གིས་རུང་ག་དེམ་ཅིག་བཞག་ནུག་ཟེར་བ་ཅིན་ཐེར་འབུམ་10འཛིན་སྐྱོང་དང་ཡར་རྒྱས་ཀྱི་དོན་ལུ་ཏེ་ག་ར་དབང་ཚད་ཕྱིར་སྤེལ་ཏེ་ཁོང་ར་མར་རྒེད་འོག་གི་ནང་ལུ་འགྱོ་ནི་སྦེ་ཏེ་དེ་སྦེ་ཨ་ནི་བཟུམ་མའི་གི་ཏེ་འཆར་གཞི་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་གྲངས་འདི་ཨ་ནི་བཟུམ་མའི་གི་འཆར་གཞི་དངུལ་སྦོམ་འཛིན་སྐྱོང་འཐབ་དགོ་པའི་གི་འཆར་གཞི་འདི་ཚུ་ཏེ་དེ་བཟུམ་མའི་གི་དུས་ཚོད་འགོརཝ་ད་ཏེ་ང་བཅས་ར་ཏེ་ཤེས་ཚད་ལས་འབད་རུང་ཏེ་ཉམས་མྱོང་ལས་འབད་རུང་ད་ཨ་ནི་བཟུམ་གྱི་ནང་ལུ་བཅའ་མར་གཏོགས་པ་ཅིན་ཏེ་འཛིན་སྐྱོང་འབད་མི་ནང་ལུ་འཛིན་སྐྱོང་འབདཝ་ད་ལུ་གཞུང་གི་མ་དངུལ་འདི་ཚུ་འཕྲོ་བརླག་ག་ནི་ཡང་མེད་པར་ང་བཅས་མཐར་འཁྱོལ་ཅན་ཅིག་ལུ་འགྱུར་མི་ཚུགས་ག་ཟེར་མནོ་བའི་གི་ཏེ་གཅིག་འདི་དམིགས་པ་འདི་ཨིན་ཟེར་ཞུ་ནི་ལགས། ད་དམིགས་པ་གསུམ་འདི་ང་ར་གིས་ག་ཅི་བསྐྱེད་ཅི་ཟེར་བ་ཅིན་ག་ཅི་ར་འབད་རུང་ཏེ་ང་བཅས་ར་ཁྲིམས་འདི་ཁག་ཆེ། ག་ར་གིས་སྲུང་ཡང་དེ་སྦེ་ར་སྲུངམ་མས། གསུང་དེ་སྦེ་ར་བྱོནམ་མས་ལགས། ག་ར་གིས་ད་ཁྲིམས་འདི་ཁག་ཆེ། ཁྲིམས་འདི་ཁག་ཆེ། ཏེ་ག་གིས་འབད་རུང་དེ་གིས་འབད་རུང་གཞི་རྩ་འདི་ཁྲིམས་འདི་ཨིན་ཟེར་ཁྲིམས་དགོ་ཟེར། ད་ཁྲིམས་འདི་ཏེ་ང་བཅས་ཀྱིས་ཏེ་ཁག་ཆེ་བ་ལུ་མི་སེར་ལུ་ཏེ་མ་ལྷོད་པ་ཅིན་ཁུངས་མིན་ནུག། མི་སེར་གྱིས་ཧ་མ་གོ་བ་ཅིན་ཁུངས་མིན་ནུག། ཨ་ནི་སྦེ་འབདཝ་ལུ་བརྟེན་ཏེ་ད་ང་ར་གི་དམིགས་པ་གསུམ་པ་འདི་ག་ཅི་བཞག་ཡི་ཟེར་བ་ཅིན་དེ་ནང་ལུ་བཅའ་མར་གཏོགས་དགོ་མི་དམིགས་པ་གསུམ་པ་འདི་ག་ཅི་བཞག་ཡི་ཟེར་བ་ཅིན་ཏེ་ཁྲིམས་འདི་ང་བཅས་ར་ཁྲིམས་ཁག་ཆེ་ཤོས་ཚུ་ཏེ་མི་སེར་གྱིས་མཁྱེན་དགོཔ་འདི་ཚུ་ང་བཅས་ར་མི་སེར་ལུ་བརྡ་སྤྲོད་ནི་གི་ཏེ་དེའི་འགན་ཁུར་འདི་ཏེ་འབག་སྟེ་ཏེ་འབད་ནི་གི་དོན་ལུ་ཏེ་ང་གིས་དེ་ལུ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ར་ལེགས་སྐྱེས་དབང་ཕྱུག་བཟུམ་ཅིག་འབད་བ་ཅིན་ད་ཁོ་ར་གི་ལྟ་བ་འདི་ར་ཏེ་ད་གཞན་དང་མ་འདྲཝ་ཅིག་ཨིན་ཟེར། ཏེ་ད་ལྟོ་ཚུན་ཚོད་ར་ཁོ་ར་གིས་གསུང་དོ་བཟུམ་སྦེ་ང་བཅས་ཀྱི་དང་འདོད་ཅན་གྱི་མི་ངོམ་འདི་ཚུ་དང་དྲི་བ་དྲིས་ལན་འབདཝ་ད་ལུ་གཙོ་བོ་ཅིག་ང་བཅས་ར་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་འབད་དེ་གིས་སྦེ་དང་འདོད་ཅན་གྱི་མི་ངོམ་སྦེ་ཚོགས་སྡེ་ནང་ལུ་བཙག་འཐུ་གྲུབ་སྟེ་གིས་སྦེ་ཡར་སོང་པ་ཅིན་ཟེར། ཏེ་འདི་ཨིན་པས། ཏེ་ད་རེས་ཁོ་ར་གིས་བཟུམ་ཅིག་འབད་བ་ཅིན་ད་འདི་རྩ་བ་གསུམ་ལུ་ཕྱག་ཞུ་ནི་ཟེར་མེན་པར་འབད་ཞིན་ན་འདི་ཁོ་ར་གི་འདི་དམིགས་གཏད་འདི་གཅིག་ང་བཅས་ར་གི་འགྱུར་བ་ཅིག་ག་ཅི་འབག་འོང་ཚུགས་ནི་ཨིན་ན་རྒྱལ་ཁབ་ནང་ལུ། གཉིས་ཟེརཝ་ད་འཆར་གཞི་12་འདི་མཐའ་འཁྱོལ་ཅན་ཅིག་སྦེ། གསུམ་ཟེརཝ་ད་ཁྲིམས་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་གོ་བ་བརྡ་སྤྲོད་འབད་ནི་འདི་ཁག་ཆེ་ཟེར་ཨ་ནི་གསུམ་ལུ་གཞི་བཞག་སྟེ་གིས་སྦེ། ད་ཨ་ནི་འབདཝ་ད་ལུ་མ་པ་འདི་ད་རྩ་བ་གསུམ་ལུ་ཕྱག་ཞུ་ཟེར་རུང་ཏེ་ད་ཆུ་བཞི་ཡུལ་ཤོག་ཁ་རང་འཐག་ཟེར་མི་འདི་གསུམ་ལས་བརྟེན་ཏེ་ནཱ་གི་ལྟ་བ་གསུམ་འདི་ལས་བརྟེན་ཏེ་གིས་སྦེ་རྩ་བ་གསུམ་ལུ་ཕྱག་ཞུ་འདི་ངེས་ཏིག་ཐད་རི་བ་རི་ཨིན་པས་ཟེར་ང་ར་གིས་དེ་སྦེ་ཞུ་ནི་ཨིན། ད་ནཱ་ལས་མར་ནཱ་གི་གནད་དོན་ཁག་དང་པ་འདི་ད་ང་མ་པ་གཙོ་བོ་ཅིག་ནཱ་ཕྱག་ནི་ལུ་ཕྱག་ནི་འཛིན་སྐྱོང་གི་ནང་ལུ་གཙོ་བོ་སྟོན་མི་ཅིག་ཨིན་པས། ཏེ་འདི་ད་མ་དུས་ཚོད་མ་ཚངམ་ཅིག་གི་ཧེ་མ་ང་གོ་སྐབས་ཐོབ་པ་ཅིན་ཞུ་གེ། ཏེ་ད་ལྟོ་ངོ་མ་འདི་ནཱ་གི་དམིགས་པ་གསུམ་བསྐྱེད་མི་འདི་གི་ཐོག་ལུ་སྦེ་ད་དང་པ་འགྱུར་བ་འདི་གི་ཁ་ཐུག་ལས་ད་འགྱུར་བ་ཅིག་འབག་འོང་ནི་ཨིན་ཟེར། ད་གོམ་ཐེངས་འདི་ད་དེ་ཚར་ཅིག་སྦེ་ར་མེན་པར་འབད་ཞིན་ན་གོམ་ཐེངས་གང་ལྟོ་དེ་ཅིག་ཏེ་ཧེ་མ་སྤོ་ཚུགས་ཏེ་འབད་དེ་འབད་ས་ཅིག་རུང་དེ་གི་འགྱུར་བ་སྦོམ་སྦེ་ར་འབག་འོང་ཚུགས་ནི་ཨིན་པས་ཟེརཝ་ད་ནཱ་གི་འགྱུར་བ་འདི་ག་ཅི་བཟུམ་ཅིག་བཙག་འཐུ་གྲུབ་སྟེ་གིས་སྦེ་ཡར་སོང་པ་ཅིན་འགྱུར་བ་འདི་ག་ཅི་བཟུམ་ཅིག་འབག་འོང་ནི་ཨིན་ན། ཚོགས་སྡེ་གི་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ཕྱག་ལཱ་མཛད་དེ་གིས་སྦེ་ཚོགས་སྡེ་ནང་ལུ་འཐུས་མི་ཕྱག་ཞུ་སྟེ་གིས་སྦེ་ཡོད་མི་འདི་ཚུ་གིས་ཁོང་གིས་འགྱུར་བ་ཅིག་འབག་འོང་མ་ཚུགསཔ་ཅིག་དང་ཡང་ཨ་རྟག་ཧ་ལུགས་བཟུམ་ཅིག་སྦེ་ར་ཏེ་ཚར་ཅིག་སྦེ་ར་ལུས་ཏེ་ཡོད་པའི་གི་མཐོང་སྣང་ཅིག་ནཱ་གི་སེམས་ཁ་ལུ་ཆགས་ཆགསཔ་ཨིན་ན་ཚོར་སྣང་ཅིག་ཨ་ནེམ་ཅིག་གསུང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ། ད་ང་ར་གི་འགྱུར་བ་ཟེརཝ་ད་ཏེ་ང་ད་ཅི་ནཱ་ལུ་ཞུ་དོ་བཟུམ་སྦེ་ཏེ་འགྱུར་བ་ལུ་དོ་རུང་ཧམ་པ་མ་འདྲཝ་འགྱུར་བ་རྐྱབ་ས་འདུག་ལགས། ཨིན་རུང་ཏེ་ནཱ་སློབ་དཔོན་ཀརྨ་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་ཧེ་མ་གི་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་གིས་འགྱུར་བ་འབག་མ་ཚུགས་ག་ཟེར་བ་ཅིན་ཏེ་ང་གིས་ཏེ་ཐད་ཀར་དུ་ཏེ་འབག་མ་ཚུགས་ཟེར་ཞུ་ནི་མེད་ལགས། ད་འབག་འོང་ག་ཟེར་བ་ཅིན་ཏེ་འབག་སྟེ་རུང་རྐྱབ་ས་ར་འོང་ཡི་ལགས། ཏེ་དེ་འབདཝ་ད་ལུ་ང་ར་གི་ད་འགྱུར་བ་ཟེརཝ་ད་ལུ་ད་ལྟོ་གི་ང་ར་གི་འགྱུར་བ་འདི་ཏེ་ཁ་གསལ་སྦེ་ཞུ་དགོཔ་འདི་ཁག་ཆེ། ང་ར་གི་འགྱུར་བ་ཟེརཝ་ད་ལུ་ཏེ་ང་ར་གི་ཚ་གྱང་ཅན་ཚ་གྱང་དང་འགན་ཁུར་འབག་སྟེ་ང་བཅས་ར་གི་ཨ་རྟག་འབད་མི་གི་ཨ་རྟག་ར་ང་བཅས་ར་གི་ལུ་ཕོག་མི་གི་འགན་ཁུར་བ་ཧབ་སྟེ་ཏེ་ནཱ་ལས་ཕར་ཏེ་ནཱ་ལས་ཕར་ད་གོམ་ཐེངས་གང་ཁ་ཏོག་ཏོ་གདོང་ཁར་བྱོན་ཏེ་གིས་ཏེ་ད་ཕྱག་ལཱ་ཏེ་ད་མཛད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ར་གི་བྱ་སྤྱོད་ཀྱི་འགྱུར་བ་བཟུམ་སྦེ་མེན་པ་ལགས། ད་ཨིན་ཅི་མིན་ཅི་ང་བཅས་ར་ཁྲིམས་བཟོ་མི་ཨིན་ཟེར་ཁྲིམས་བསྐྱར་ཞིབ་འབད་མི་ཨིན་ཟེརཝ་ད་ཨིན་ཅི་མིན་ཅི་ཏེ་ཁྲིམས་བསྐྱར་ཞིབ་དང་ཁྲིམས་བཟོ་མི་འདི་གུ་རྐྱངམ་ཅིག་ར་མེན་པར་ང་བཅས་ར་མི་སྡེ་ལུ་དཀའ་ངལ་རྐྱབ་ས་འདུག་ལགས། ད་མི་སྡེ་ལུ་དཀའ་ངལ་རྐྱབ་ས་འདུག། ད་དཔེ་ག་ཅི་ཞུ་མི་དགོ་པས། ང་བཅས་ར་ཕྱག་དངུལ་འཛིན་སྐྱོང་ཅིག་མས། དཔེ་འབད་བ་ཅིན་ད་ཨ་ནི་བཟུམ་ཅིག་ནང་ལུ་ང་བཅས་ར་ཏེ་མི་སེར་གྱི་སྐུ་ཚབ་མི་སེར་གྱི་འཐུས་མི་འགན་ཁུར་ཅན་འགན་འཁྲི་ཅན་འདི་ཚུ་གིས་ཏེ་ཨ་ཙི་ཅིག་ཏེ་ཁྲིམས་འདི་ར་མེན་པར་ཨ་ནི་བཟུམ་གྱི་ལུ་ཡང་ང་བཅས་ར་གིས་ཏེ་རྒྱབ་སྐྱོར་བྱིན་ཏེ་ང་བཅས་ར་གིས་དཔེ་བཟང་པོ་ཅིག་ཏེ་གདོང་ཁ་ལུ་སྟོན་ཏེ་ཏེ་ཕྲང་ཕྲང་ར་མ་དངུལ་གྱི་ཐོག་ཁ་ལུ་ཏེ་མ་དངུལ་གུ་བརྟེན་ཏེ་མ་བཞུགས་པར་ཕྲང་ཕྲང་ར་ང་བཅས་ར་གདོང་ཁ་ལུ་བྱོན་ཏེ་གིས་ཏེ་ཨ་ཙི་ཅིག་འགན་ཁུར་ཐེབས་ཅིག་འབག་པ་ཅིན་ཏེ་ཨ་ནི་འདི་ཚུ་ཏེ་མི་གིས་འབད་རུང་ཏེ་ང་བཅས་ར་ལུ་ཏེ་ཆ་བཞག་ཚུགསཔ་དང་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཆ་བཞག་ཚུགས་པའི་གི་ཏེ་གོ་སྐབས་འདུག་པ་ལགས། ཨ་ནི་འབད་མི་འདི་ཏེ་ང་ར་གི་ད་ལྟོ་གི་འགྱུར་བ་འདི་ག་ཅི་ཞུ་སྨོ་ཟེར་བ་ཅིན་ང་བཅས་ར་གི་ཏེ་ཨ་རྟག་ཕོག་མི་གི་འགན་ཁུར་འདི་བ་ཧབ་ང་བཅས་ར་གི་ཚ་གྱང་འབག་སྟེ་མི་སྡེ་ལུ་དཀའ་ངལ་མི་གི་འགན་ཁུར་ཚུ་ཏེ་གཞུང་ལུ་ར་སྒུག་མ་བཞུགས་པར་ཡང་ཏེ་གཞུང་གིས་འབད་ནི་འོང་ཡང་ག་ཅི་གིས་འབད་ནི་འོང་ཟེར་མེན་པར་རང་གིས་དེ་གི་ཐོག་ལས་ཏེ་ང་བཅས་ཀྱིས་འགན་ཁུར་ཨ་ཙི་ཅིག་ཐེབས་འབག་སྟེ་འབད་མི་གི་འགྱུར་བ་འདི་ཏེ་ང་ར་གིས་འབག་འོང་ནི་གི་དཔེ་སྟོན་ཅིག་སྟོན་མི་ཚུགས་ག་ཟེར་མནོ་མི་འདི་ཏེ་འདི་ཨིན་ཟེར་ཞུ་ནི་ལགས། ལགས་སོ། ལེགས་སྐྱེས་དབང་ཕྱུག་གིས་ད་ལྟོ་དཔེ་དང་བཅས་པ་འདི་གིས་སྦེ་འགྱུར་བ་ག་ཅི་བཟུམ་ཅིག་འབག་འོང་ནི་ཨིན་ན་ཟེརཝ་ད་དཔེ་འདི་ང་བཅས་ར་ཕྱག་ནི་འཛིན་སྐྱོང་གི་ནང་ལུ་གཞི་བཞག་སྟེ་གིས་སྦེ་གསུངས་གནང་སྟེ། ད་ཞོར་ཁར་སྦེ་ཞུ་དགོ་ནི་མས་ལགས། ད་ང་བཅས་ར་བར་ན་ཀོ་ལ་བ་ཨ་ཙི་རེ་ཏེ་ད་འབྲེལ་བ་ཡོད་མི་ཚུ་ཡང་ཞུ་ནི་འདི་ཁག་ཆེ། ད་ ད་ལྟོ་ང་བཅས་ར་གི་ཏེ་ཚོགས་ཁང་ནང་ལུ་ཏེ་འཐུས་མི་ཕྱག་ཞུ་སྟེ་གི་སྦེ་ཡོད་མི་ཆ་ཁྱབ་གནམ་ལོ་2008ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཕྱག་ཞུ་སྟེ་ཡོད་མི་ཚུ་ཁྱོད་ར་གི་ཚོགས་ཁང་ནང་ལུ་གསུང་གྲོས་གནང་ས་ལུ་ཡང་ཏེ་ག་དེམ་ཅིག་ཏེ་ད་མཇལ་འོང་། ཨ་ནི་ཚུ་གི་མཐོང་སྣང་ལུ་བལྟ་སྟེ་གི་སྦེ་ད་འདི་ཕྲང་སྟེ་ར་ཞུ་དགོ་པས། འཐུས་མི་ལ་ལུ་གིས་རང་གི་འདོད་འཁྲི་འདི་ར་ཚ་ཏོག་ཏོ་སྦེ་གསུངས་ཏེ་བཞུགསཔ་མ་གཏོགས་ཅིག་པོ་ལུ་ཡར་བཏུབ་པས་ཟེར་ཞུ་མི་མེད། མར་ཡར་མཐོ་ཡས་ཟེར་ཞུ་ནི་མེད། མར་དམའ་ཡས་ཟེར་ཞུ་ནི་མེད་མི་འདུག། དེ་ལུ་ང་བཅས་ར་མི་སེར་གྱིས་ག་དེ་སྦེ་ལོ་རྒྱུས་ག་དེ་སྦེ་སླབ་ཨིན་ན་ག་ར་གིས་མཁྱེན་སྨོ་ལགས། ཏེ་དུམ་གྲ་རེ་རེ་རེ་གཉིས་གཉིས་རེ་ཞུ་མི་ཞུ་དགོཔ་ཐོན་མི་འདི་ཚུ་ཁོང་ར་གི་གནད་དོན་དང་འབྲེལ་བ་ཡོད་མི་འདི་རྐྱངམ་ཅིག་ཏེ་ད་ཞུ་བཞག་སྦེ་སྦེ་ཏེ་ལོ་གཅིག་གི་ནང་ལུ་བློ་ཚིག་ཏེ་གཅིག་གཉིས་ཅིག་ཞུ་སྟེ་ད་ཨ་ནི་སྦེ་བཞུགསཔ་ད་ལུ་ཏེ་ཨ་ནི་གིས་ང་བཅས་ར་མི་སེར་གྱི་རེ་བ་ཡང་ག་དེ་སྦེ་སྐོང་ཚུགས་ག། མི་སེར་གྱིས་འབད་དེ་འབད་ས་ཅིག་རུང་ག་དེ་སྦེ་གདམ་འཐུ་འབད་དེ་གི་སྦེ་གནང་སླབ་ཨིན་ན། ཨ་ནི་ཚུ་གི་ཁ་ཐུག་ལས་ནཱ་གིས་ཏེ་ཐུགས་འཆར་ཅིག་ག་དེ་སྦེ་མ་པ་ནཱ་གི་ཁྱོད་ར་གི་བསམ་འཆར་ཅིག་ག་དེ་སྦེ་ཡོད་ག་ཅིག་གསུང་གནང་ཟེར། བཀའ་དྲིན་ཆེ་ལགས། ཏེ་ང་བཅས་ར་གི་ཚོགས་སྡེ་དང་ཚོགས་འདུ་ཏེ་ད་ག་ཅི་ར་ག་དེ་ར་འབད་དེ་འབད་ས་ཅིག་རུང་ལགས། དེ་བ་ཧབ་ང་བཅས་ར་ད་རེས་ནངས་པ་ཏེ་ས་གནས་གཞུང་སྐྱོང་གི་ནང་ལུ་ཏེ་འགོ་ཁྲིདཔ་ག་ར་ང་བཅས་ར་ད་བཙག་འཐུ་ལས་གྲུབ་སྟེ་བྱོན་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་ཏེ་འདི་ང་གིས་ནཱ་ལས་མར་ཏེ་ཧིང་ས་ག་ཅི་ལོ་རྒས་ཤིང་རྒསཔ་སྦེ་ཞུ་དགོཔ་ཅིག་རྩ་དང་སྤུ་ལས་མ་མཇལ། ཏེ་ཁོང་ར་ད་ང་བཅས་ར་མི་སེར་གྱིས་ཏེ་གཟིགས་གཟིགས་ཚུགས་པས་ཟེར་ཞུ་ནི། ད་བླ་མ་རྒྱང་མཐོང་གི་ཐོག་ལུ་ག་གིས་ཕྱག་ལཱ་མཛད་དོ་ག། ག་གིས་རང་གི་འགན་ཁུར་འདི་ལེགས་ཤོམ་འབག་དོ་ག། ག་གིས་ཏེ་ད་ང་ར་གི་བསམ་འཆར་འབད་བ་ཅིན་ལགས། ད་གཙོ་བོ་ར་ཏེ་ང་བཅས་ར་བཙག་འཐུ་གི་སྐབས་ལུ་མི་སེར་ལུ་རག་ལས་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ད་ཨ་ནི་བཟུམ་མའི་གི་ཏེ་མི་ངོམ་འདི་ཏེ་འོང་སྲིད་ལགས། འོང་སྲིད། ད་རུང་ནཱ་ལས་ཕར་ད་ད་ལྟོ་ཚུན་ཚོད་ལ་ལུ་ཅིག་དེ་སྦེ་བཞུགས་བཞུགསཔ་འདི་གིས་ཏེ་ཡོད་དོ་འོང་། ཏེ་མཇལ་མཇལཝ་འོང་། ད་རུང་ནཱ་ལས་ཕར་འོང་ནི་གི་ཏེ་དཔེ་སྲིད། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་གཙོ་མི་གཙོ་ཅིག་ང་བཅས་ར་མི་སེར་ལུ་གཙོ། ད་ཨ་ནི་བཟུམ་མའི་གི་མི་ངོམ་འདི་ང་བཅས་ར་མི་སེར་གྱིས་གདམ་འཐུ་འབདཝ་ད་ལུ་ཏེ་ལེགས་ཤོམ་སྦེ་ཏེ་ང་བཅས་ར་གི་གདམ་འཐུ་གི་རྐྱབ་པའི་གི་སྐབས་ལུ་ཏེ་ཁོང་གི་ལྕོགས་གྲུབ་ལུ་བལྟ་སྟེ་ཁོང་ར་གི་ཏེ་འབད་ནི་དང་ཁོང་ར་གི་སྤྲོ་བ་དང་དང་འདོད་ཤ་ཚ་ཧིང་ལུ་བལྟ་སྟེ་ཏེ་བསམ་པ་སེམས་བསྐྱེད་ལུ་བལྟ་སྟེ་བཙག་འཐུ་མ་འབད་བ་ཅིན་ལགས། ང་བཅས་ར་ཨ་ནི་བཟུམ་གྱི་ཏེ་མི་ངོམ་རེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་ཀྱི་ཏེ་ལྟ་བ་དེ་མི་གིས་ཏེ་མར་ཉམས་སུ་ཉམས་སུ་འགྱོ་འོང་ལགས། ད་ཤུལ་མ་ལས་འབད་རུང་ཡང་ཨ་ནི་བཟུམ་གྱི་སྦེ་ཏེ་ད་རེས་ནངས་དང་འདོད་ཅན་གྱི་མི་དང་བཅའ་མར་གཏོགས་མི་གི་མི་ཏེ་ག་དེམ་ཅིག་རིག་རྩལ་མཁས་རུང་ཡོན་ཏན་མཁས་རུང་ཏེ་ཁོང་ལུ་ཏེ་གོ་སྐབས་མ་ཐོབ་པར་འགྱོ་ནི་ཉེན་ཁ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་ར་གི་ཏེ་ད་གསོལ་འདེབས་ཟེར་རུང་ཏེ་ང་བཅས་ར་བཙག་འཐུ་འདི་བཙག་འཐུ་གི་སྐབས་ལུ་ཏེ་ང་བཅས་ར་མི་སེར་གྱི་ཏེ་འགན་ཁུར་འབག་དགོཔ་འདི་ར་ཏེ་ང་བཅས་ར་གཞི་རྟེན་ཐོབ་དབང་ཏེ་ཚོགས་རྒྱན་འདི་གཅིག་བ་མིན་ནུག། དེ་ཡང་འབྲུག་རྒྱལ་ལྔ་ང་བཅས་ར་གི་གསེར་ཁྲི་གི་གཙོ་ལས་ཏེ་མི་དབང་ཡབ་སྲས་གཉིས་ཀྱི་གསེར་ཁྲི་གི་གཙོ་ལས་ཏེ་དེ་གསོལ་ར་སྦེ་མེན་པར་འགན་ཁུར་སྦེ་འོང་མི་ཨ་ནི་སྦེ་འབདཝ་ད་ལུ་ང་བཅས་ར་འགན་ཁུར་འདི་ཏེ་ལག་ལེན་ལེགས་ཤོམ་སྦེ་འཐབ་སྟེ་འབད་དགོཔ་འདི་ཁག་ཆེ་ཟེར་ང་ར་གིས་ཏེ་ལགས་སོ། ཚོར་སྣང་ཨིན་ཟེར། ལགས་སོ། ལགས་སོ། ལེགས་ཀྱི། ད་འཆར་གཞི་12པའི་གི་ཁ་ཐུག་ལས་ཀྱི་ཏེ་ཁྱོད་ར་གི་དམིགས་གཏད་ཅིག་ཏེ་འཆར་གཞི་12པ་འདི་གཞན་དང་མ་འདྲ་བའི་གི་ཏེ་འཆར་གཞི་ཅིག་ཨིན་ཟེར། ལོ་ལྔ་པའི་གི་འཆར་གཞི་12པ་འདི་འདི་ནང་ལས་ཕར་ཏེ་ད་གཞན་དང་མ་འདྲཝ་ཏེ་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་ནི་གི་སྲིད་བྱུས་དང་དེ་བཟུམ་འདུག། དེ་འབདཝ་ལས་བརྟེན་ཏེ་གིས་ཁྱོད་ར་འདི་ལུ་ཚ་གྱང་ཡོད། འདི་མཐར་འཁྱོལ་ཅན་ཅིག་སྦེ་ཏེ་ད་འབྱུང་ཚུགས་ནི་གི་དོན་ལུ་སྦེ་ཏེ་དམིགས་གཏད་ཅིག་འདི་ཨིན་ཟེར། ཏེ་འདི་ག་དེ་སྦེ་ཁྱོད་ར་གི་ཏེ་སྲིད་བྱུས་ཅིག་ག་དེ་སྦེ་ཡོདཔ་ཨིན་ན། ད་ཨ་ནི་འདི་ཏེ་ང་བཅས་ར་བཀའ་དྲིན་ཆེ་ལགས། དྲི་བ་འདི་ལུ་དང་པ་ད་ང་བཅས་ར་ཨ་ནི་འཆར་གཞི་12པ་འདི་ད་ཅི་ང་ར་གིས་ཏེ་ནཱ་ལུ་ཞུ་དོ་བཟུམ་སྦེ་ཏེ་རྒྱལ་ཡོངས་ཏེ་དགའ་སྐྱིད་རྒྱལ་ཡོངས་དགའ་སྐྱིད་ལྷན་ཚོགས་ཀྱི་ཏེ་འཆར་གཞི་12པ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ལས་མ་མཛད་པའི་གི་འཆར་གཞི་ཏེ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱི་ཏེ་མི་སེར་ལུ་ཏེ་དབང་ཚད་ཕྱིར་སྤེལ་གྱི་ཐོག་ལུ་ཏེ་མ་དངུལ་འདི་ཚུ་དང་དེ་དང་གཅིག་ཁར་ལུ་ཏེ་མར་ལུ་ཡང་གི་ཡར་རྒྱས་ཀྱི་རྩ་བ་གི་ལཱ་འདི་ཚུ་ག་ར་མི་སེར་ཁོང་ར་གིས་འབད་དགོཔ་སྦེ་ཏེ་དེ་གི་ཏེ་དབང་ཚད་འདི་ཏེ་གནང་སྟེ་འདུག་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྷན་ཚོགས་ལྷན་ཁག་ནང་ལུ་བཞུགས་མི་གི་ཏེ་ཕྱག་ལཱ་གནང་མི་ཚུ་ལུ་ཏེ་ང་ར་གི་ཧོངས་ལས་ཏེ་གནམ་མེད་ས་མེད་ཀྱི་ཏེ་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ལུ་ཏེ་ད་དེ་ནང་ལུ་འདི་སྒྲུབ་དགོཔ་བཟུམ་ཅིག་འབད་བ་ཅིན་ ང་བཅས་ར་ཏེ་ས་གནས་གཞུང་ནང་བཞུགས་མི་གི་ཏེ་ཕྱག་ལཱ་གནང་མི་ཚུ་གིས་ཏེ་ག་ཅི་ར་འབད་རུང་ང་བཅས་ར་གི་རིག་རྩལ་འབད་རུང་ཡོན་ཏན་འབད་རུང་ཏེ་ལེགས་ཤོམ་བཟོ་དགོཔ་ཁག་ཆེ། ག་ཅི་སྨོ་ཟེར་བ་ཅིན་འགན་ཁུར་སྦོམ་སྦེ་ཕོག་ནི་དེ་གིས་ལགས། ང་བཅས་ར་གི་མ་དངུལ་གྱི་འབད་རུང་འགན་ཁུར་ཕོག་ཅི་ནུག། ད་ང་ར་བཟུམ་ཅིག་གིས་ཏེ་ས་ཁོངས་འདི་རྒྱལ་ཡོངས་ཚོགས་སྡེ་བཟུམ་ཅིག་ནང་ལས་ཕྱག་ཞུ་ནི་གི་གོ་སྐབས་ཐོབ་སྟེ་འབད་བ་ཅིན་དེ་ལུ་རྒྱབ་སྐྱོར་ག་ཅི་ཕུལ་ཚུགས་པས་ཟེར་བ་ཅིན་ང་བཅས་ཀྱིས་ཏེ་ནམ་ར་འབད་རུང་ཏེ་འབྲེལ་བ་དང་མཉམ་རུབ་ཀྱི་ཐོག་ལས་སྦེ་ཏེ་འབད་ནི་གི་ཏེ་ང་ར་གིས་རེ་ཆེ་བསྐྱེད་དོ་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་ཏེ་ཁོང་ར་གིས་བཀོད་བཞག་ནུག། དེ་ནང་ལུ་ལྟ་རྟོག་དང་བསྐྱར་ཞིབ་འབྲེལ་བ་དང་མཉམ་རུབ་ཀྱི་ཐོག་ལས་སྦེ་འབད་དགོ་པའི་གི་ཏེ་ལས་འགུལ་ཅིག་ཨིན་ཟེར། མཐར་འཁྱོལ་འགྱོ་དགོ་པ་ཅིན་ཨ་ནི་དགོ་ཟེར། ཨ་ནི་སྦེ་འབདཝ་ད་ང་བཅས་ར་མཉམ་རུབ་དང་ཏེ་འབྲེལ་བ་ལྟ་རྟོག་དང་བསྐྱར་ཞིབ་འདི་དུས་རྒྱུན་ར་འབད་བ་ཅིན་ཏེ་ང་བཅས་ར་དེ་ནང་ལུ་ཏེ་འགྲུབ་མ་ཚུགས་པའི་གི་དཔེ་མི་སྲིད་འོང་ཟེར་ང་རའི་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་དམིགས་གཏད་གསུམ་པ་འདི་ང་བཅས་ར་གི་རྒྱལཔོ་ལུ་གཅེས་འབངས་ལུ་རེ་བ། བདེ་སྐྱིད་བདེ་སྐྱིད་ཀྱི་རྩ་བ་ཁྲིམས་ཟེར། ཁྲིམས་འདི་ག་དེ་ཅིག་ར་བརྩམས་ཏེ་ཡོད་དེ་འབད་ཟེར་ཅི་རུང་ར་མ་པ་ད་ལྟོ་ཡང་གོ་བ་སྤྲོད་དང་སྤྲོད་བཞིན་དུ་ཡོད་དེ་འབད་ཟེར་ཅི་རུང་མི་སེར་གྱིས་ལེགས་ཤོམ་ཅིག་ཧ་མ་གོ་བའི་གི་མཐོང་ཚུལ་བྱུང་བ་ལས་བརྟེན་ཏེ་ད་ནཱ་ལས་ཕར་ཁྱོད་ར་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲིམས་འདི་ཤོག་གུ་ནང་ར་བཞག་ནི་མེན་པར་འབད་ཞིན་ན་མི་སེར་གྱི་རྣ་བ་ལུ་དེའི་རྣ་བ་དུག་རྒྱབ་ཏུ་བཞག་སྟེ་གི་སྦེ་གོ་བ་ལེགས་ཤོམ་སྦེ་སྤྲོད་ནི་འདི་ཁག་ཆེ་ཟེར། ད་འདི་གནམ་མེད་ས་མེད་ལོགས་སུ་སྦེ་ད་ཞུ་དགོཔ་ཅིག་མ་མཐོང་ཟེར་ཞུ་ནི་ལགས། ད་ཕྱག་ནི་འཛིན་སྐྱོང་གི་ཁ་ཐུག་ལས་ཀྱི་ཅིག་ནཱ་གི་དཔེ་འདི་ལུ་བཞག་སྟེ་ད་ཅི་ཁྱོད་ར་ཡང་ད་ལྟོ་འདི་ནང་ལུ་གཙོ་བོ་བཏོན་ཏེ་གི་སྦེ་ཏེ་ད་ཕྱག་ནི་འཛིན་སྐྱོང་དང་འབྲེལ་བའི་གི་དཀའ་ངལ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ཕྱག་ལཱ་མཛད་དོ་མཛད་པའི་གི་མཛད་འཕྲོ་ཨིན་ཟེར། ད་ལས་ཕར་ཡང་བཙག་འཐུ་གྲུབ་སྟེ་ཡར་སོང་སྟེ་འབད་ཟེར་ཅི་རུང་ར་ཏེ་ཁྱོད་ར་གི་དམིགས་གཏད་ཅིག་འདི་ལུ་བཟུམ་ཅིག་སྦེ་ར་ང་ར་གིས་དེ་སྦེ་ཚོར་ཡི། ཏེ་ག་ཅི་ཨིན་ཟེར་ཁྱོད་ཀྱིས་ཕྱག་ནི་འཛིན་སྐྱོང་གི་ནང་ལུ་གཙོ་བོ་བཏོན་དགོ་པའི་གི་དོན་དག་ཅིག་ད་གནམ་མེད་ས་མེད་འབད་བ་ཅིན་ང་བཅས་ཀྱི་དུས་ཚོད་ཚང་འགྱོ། ཨ་ནི་འབདཝ་ད་ཁག་ཆེ་ཏོག་ཏོ་ད་ཅིག་གསུང་གནང་ཟེར་ཞུ་ནི། ད་བཀའ་དྲིན་ཆེ་ལགས། ད་ཕྱག་ནི་འཛིན་སྐྱོང་ལུ་ང་ར་གིས་ཏེ་བརྩོན་ཤུགས་དེ་སྦེ་བསྐྱེད་དགོ་མི་འདི་ཏེ་དང་པ་འདི་ཏེ་ང་བཅས་ར་ཡང་རྒྱལཔོ་ཡབ་སྲས་གཉིས་ཏེ་ད་གཅིག་ཁར་ལུ་རྒྱལ་བཙུན་ཏེ་ད་གཅིག་ཁར་ལུ་ད་ལྟོ་དེ་སྦེ་གི་ང་བཅས་ར་གི་ད་ལྟོ་གི་གཞུང་གི་བློན་ཆེན་ཁོ་ར་ལས་འགོ་བཙུགས་ཏེ་ཏེ་ཕྱག་ནི་འཛིན་སྐྱོང་འདི་རྒྱལ་ཁབ་ནང་ལུ་དཀའ་ངལ་ཅན་ཅིག་ལུ་འགྱུར་དོ་ཟེར་ཐུགས་ཀྱི་ཚ་གྱང་སྦོམ་སྦེ་ར་བཞེས་ཏེ་ར་ཏེ་དུས་རྒྱུན་ར་ང་བཅས་ར་ག་ཏེ་ཏེ་དམག་འཛོམས་ས་འབད་རུང་ག་ཅི་ར་འབད་རུང་ཏེ་དེ་གི་ཐུགས་ཀྱི་ཚ་གྱང་བཞེས་བཞེས་ས་བཞུགསཔ་མས་ཟེར་ཞུ་ནི་ལགས། ཏེ་ང་བཅས་ག་ར་གིས་ཏེ་མཁྱེན་ས་ཨིན། ཏེ་ཨ་ནི་ཅིག་འདི་ཏེ་ང་ར་ཁོང་གི་ཐུགས་ཀྱི་རེ་བ་སྒྲུབ་ནི་འདི་ཕྱག་ནི་འཛིན་སྐྱོང་ཨིན། དེ་ནང་དེ་ལས་ཧ་དེ་བ་ཧ་ང་བཅས་ར་ཕྱག་ནི་འཛིན་སྐྱོང་འདི་ལེགས་ཤོམ་སྦེ་ཧ་གོ་བ་ཅིན་ལགས། ང་བཅས་ར་དཀའ་ངལ་འདི་ཚུ་ཧ་གོ་བ་ཅིན་ད་ལྟོ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཕྱག་ནི་འཛིན་སྐྱོང་གི་དཀའ་ངལ་འདི་ཚུ་སྦོམ་བྱུང་དོ་ལགས། ད་ཕྱག་ནི་ལས་བརྟེན་མི་གི་ཏེ་དཀའ་ངལ་འདི་ཚུ་འདི་ཏེ་རེ་རེ་བཞིན་དུ་བཤད་པ་ཅིན་བཤད་མི་ཚར། དེ་ནང་ལུ་ཆོས་ཀྱི་ཧོངས་ལས་འབད་རུང་མ་བཏུབ། ང་བཅས་ར་མི་ལུ་འབད་རུང་མ་བཏུབ། འབྱུང་བ་གསུམ་དཀྲུགས་པའི་གི་ཏེ་ཅིག་ཏེ་འདི་མས་པ་ལགས། ཕྱག་ནི་འདི། དེ་ལས་དེ་གིས་སྦེ་གནས་སྟངས་དེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཉེན་ཁ་སྦོམ་འོང་ནི་གི་ཉེན་ཁ་སྦོམ་ང་བཅས་ར་གི་ཉེན་ཁ་འདི་ཚུ་ཏེ་མ་འདྲཝ་མ་འདྲཝ་འོང་ནི་གི་ཏེ་ཨ་ནི་ཡོད་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ལུ་བརྟེན་ཏེ་ང་ར་གིས་ཏེ་དེ་ལུ་དང་འདོད་བསྐྱེད་དེ་ལགས། དེ་ལུ་ཚ་གྱང་འབག་སྟེ་འགན་ཁུར་འབག་སྟེ་འབད་མི་འདི་ཏེ་ང་བཅས་གཅིག་གིས་མི་གཅིག་གིས་མི་གཅིག་མ་དགའ་ན་རི་གཅིག་སྟོང་པས་ཟེར་ང་བཅས་སླབ་སྲོལ་དེ་སྦེ་འདུག། ང་བཅས་མི་གཅིག་གིས་འགྱོ་སྟེ་དེ་ལུ་ཏེ་གོ་བ་བརྡ་སྤྲོད་ཨིན་རུང་འདྲ་དེ་ལུ་སེམས་ཤུགས་བསྐྱེད་དེ་ཏེ་དཔེ་ཅིག་སྟོན་ད་པ་ཅིན་དེ་ལུ་མི་ཕན་ག་ཟེར་ང་ར་གིས། ད་ལྟོ་ལཱ་ཁག་འདི་ར་ག་ཅི་འདུག་ལགས། ད་ལྟོ་གི་གནས་སྟངས་ནང་ལུ་ཕྱག་ནི་གི་ནང་ལས་ལཱ་ཁག་འདི་ར་ཁག་ཤོས་འདི་ར་གདོང་ལེན་འབད་དགོཔ་ངོ་མ་འདི་ར་ག་ཅི་འདུག་ལགས། ད་གདོང་ལེན་འབད་དགོཔ་ངོ་མ་འདི་ར་ཏེ་ང་བཅས་ར་གི་བརྒྱ་ཆ་ལས་བྱས་པ་ཅིན་ཏེ་ཕྱག་ནི་ཏེ་ཧ་ལམ་བརྒྱ་ཆ་49དང་ 50འི་བར་ན་འདི་ཏེ་རུལ་བཏུབ་མི་གི་ཕྱག་ནི་འདི་མས་པ་ལགས། རུལ་བཏུབ་མི་གི་ཕྱག་ནི་འདི་ང་བཅས་ལུ་གནམ་མེད་ས་མེད་དཀའ་ངལ་སྦོམ། ད་རུལ་མ་བཏུབ་མི་གི་ཕྱག་ནི་འདི་ཏེ་ང་བཅས་ར་ལུ་དཀའ་ངལ་སྦོམ་ཤོས་ཅིག་ཨ་ནི་ཡར་ཟེར་ཞུ་ནི། དེ་དང་གཅིག་ཁར་ཏེ་གློག་འཕྲུལ་གྱི་ཕྱག་ནི་ལགས། ཨི་ལེག་ཊོ་ནིཀ་ཝེསཊ་སླབ་མས་པ་ལགས། ད་ང་བཅས་ཀྱི་མི་གི་ཏེ་ང་བཅས་ར་གི་ཏེ་འཚོ་བ་ལུ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་ཡང་ཏེ་གནམ་མེད་ས་མེད་ཀྱི་གནོད་པ་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ད་ལྟོ་འཛིན་སྐྱོང་ཅིག་ལེགས་ཤོམ་མིན་འདུག་ལགས། ད་ཨ་ནི་འབདཝ་ད་ཨ་ནི་ཚུ་གི་དཀའ་ངལ་འདི་སྦོམ་སྦེ་ར་མཇལ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ལུ་ང་ར་གིས་ཏེ་རྒྱབ་སྐྱོར་འབད་ནི་གི་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་སོ། ད་ཕྱག་ནི་གི་ནང་ལས་གདོང་ལེན་སྦོམ་ཤོས་འདི་ར་ག་ར་གིས་མཁྱེན་ས་ཨིན་པས། ནཱ་གིས་ད་ལྟོ་གསུང་གནང་དོ་བཟུམ་སྦེ་ང་བཅས་ར་ད་གློག་འཕྲུལ་ལས་བཏོན་པའི་གི་ཅ་ཆས་ཀྱི་རིགས་འདི་ཚུ་ཏེ་གནམ་མེད་ས་མེད་གདོང་ལེན་སྦོམ་ཤོས་ཅིག། ད་ཅིག་ང་ར་ཁ་ཐུག་ལས་ད་རུང་ང་བཅས་ར་བཙག་འཐུ་དང་འབྲེལ་བའི་གི་ཁ་ཐུག་ལས་ཀྱི་གནས་སྟངས་ཀྱི་ ད་རེས་ང་བཅས་ར་ནཱ་བུ་ད་གོམས་འདྲིས་ད་སྐོར་ནང་བྱོན་མི་སེར་འདི་ཚུ་དང་འབྲེལ་བ་འཐབ་ཨ་ནི་འབདཝ་ད་ད་ཁྱེད་ཀྱི་ཁ་ཐུག་ལས་མི་སེར་ལུ་ང་མི་ངོམ་དཔེར་ན་ལུ་ལེགས་སྐྱེས་དབང་ཕྱུག་ཨིན་ཟེར་སྨོ་ལགས། ཏེ་དེ་ལས་ང་ར་ཨ་ནཱ་ལས་ཨ་པ་ཨ་ནི་ཨའི་ཨ་ནི་གཡུས་ཨ་ནཱ་ལས་ཨ་ནི་སྦེ་ཨིན་ཟེར། ད་ཁྱེད་ཆ་ཁྱབ་ཀྱིས་རྒྱབ་སྐྱོར་འབད་དགོ་ཟེར་ད་དཔེ་སྦེ་ཞུ་ཡི་ལགས། མ་པ་ག་ར་གིས་ར་དེ་སྦེ་མཛད་དོ་འོང་། དེ་འབདཝ་ད་མི་སེར་གྱི་ཁ་ཐུག་ལས་ནཱ་བུ་ལུ་ད་དཔེར་ན་དེ་སྦེ་གི་ང་བཅས་ར་གི་ས་གནས་གཞུང་གི་བཙག་འཐུ་ཨིན་རུང་ཏེ་ཧེ་མ་གི་བཙག་འཐུ་འདི་ཚུ་ནང་ལུ་མི་སེར་གྱི་ཁ་ཐུག་ལས་མཁོ་འདོད་བཀོད་མི་ལེ་ཤ་ཐོནམ་མས་ཟེར། ཝའི་རྡོག་མ་ཅིག་ཉོ་བསྐྱལ་བཏང་ད་ལོ། ཤ་ཅིག་ཉོ་བསྐྱལ་བཏང་ད་ལོ། ངེ་གི་ཨ་ནེམ་ཅིག་ཁྱོད་ཀྱིས་འབད་མི་ཚུགས་པས་ག་ལོ་ཟེར། ཨ་ནི་བཟུམ་སྟབས་མ་བདེཝ་ཏེ་མི་ཡོདཔ་ཅིག་སྟོང་ཕྲག་སྟོང་ཕྲག་གིས་ཏེ་མི་ངོམ་གཅིག་གིས་ཕྱག་ཞུ་དགོཔ་བཟུམ་གྱི་ཨ་ནི་བཟུམ་ལ་ལུ་ཨ་ནི་ལུ་ཡང་འཚེར་སྣང་སྐྱེ་མི་ཡང་ཐོནམ་མས་པ། ཨ་ནི་བཟུམ་གནས་སྟངས་ག་དེ་སྦེ་འདུག་ལགས། ད་ང་བཅས་ར་དེ་བཟུམ་མའི་གི་ཏེ་གནས་སྟངས་འདི་ཚུ་འདི་ཏེ་མ་འདྲཝ་མ་འདྲཝ་རྒྱག་ས་ར་མཇལ་ནི་འདུག་ལགས། ང་བཅས་ར་གཡུས་ཁ་ལས་ཕར་འགྱོ། དེ་ལས་ཏེ་ད་ཕྱི་ཁ་ལུ་ང་བཅས་ར་གོམས་འདྲིས་ཀྱི་ལྟ་སྐོར་གྱི་སྐབས་ལུ་ཏེ་དེ་བཟུམ་འདི་མཇལ་ནི་རྒྱག་ས་ར་འདུག་ལགས། ཨིན་རུང་ཏེ་ང་ར་གིས་འདི་ཏེ་དེ་ནང་ལུ་བཅའ་མར་གཏོགས་པའི་གི་ཉིནམ་ལས་ཏེ་ང་ར་དང་པ་ར་དང་པ་འདུག་ག་ལུ་ང་ར་གིས་ག་ཅི་ཞུ་ཡི་གོ་ཟེར་བ་ཅིན་ང་ར་གི་ཕམ་སྤུན་ཆ་ལུ་གཅེས་པའི་གི་ཏེ་མི་ག་ར་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ད་ཁྱེད་ཀྱིས་ད་ལས་ཕར་ཏེ་ང་བཙག་འཐུ་ནང་ལུ་བཅའ་མར་གཏོགས་དོ། ད་གོམས་འདྲིས་ལྟ་སྐོར་ནང་འགྱོ་དོ། ཨིན་རུང་ཁྱེད་ཀྱི་འགན་ཁུར་འདི་ཏེ་ནམ་ར་འབད་རུང་ཏེ་ཁྱེད་ཀྱིས་ངེ་གི་བུ་འདི་བཅའ་མར་གཏོགས་དོ་ཟེར་མི་གི་ངོ་སྤྲོད་ཅིག་མ་གཏོགས་ཏེ་དེ་ནང་ལུ་ངེ་གི་བུ་ལུ་ཨིན་ཅི་མིན་ཅི་ཚོགས་རྒྱན་བཙུགས་དགོ་ཟེར་མི་འདི་ཁྱེད་ཀྱིས་གསུང་མ་ད་ཟེར། གདམ་ཁ་ཡོད་ཁྱེད་ར་ཁོ་བཅའ་མར་གཏོགས་དོ་ཟེར་མི་འདི་གསུང་ད་ཟེར། ཨིན་རུང་ང་བཅས་ཏེ་དེ་སླབ་བཞིན་དུ་ར་ཏེ་ང་བཅས་ར་དོ་རུང་གཡུས་ལྟ་སྐོར་ལས་ཕར་འགྱོཝ་ད་ལུ་ཏེ་གཞན་འདི་ང་བཅས་ར་མི་ངོ་ཤེསཔ་ཁྲིད་ཁྲིད་ཏེ་ད་ལོ་ག་ཅི་ལོ་ཟླཝ་བཞི་བཞི་ལྔ་ལྔ་ཁྲིད་ཁྲིད་ལོ་གི་རྒྱབ་ལས་ཆད་མི་འདུག། ཁྲིད་ཁྲིད་ང་བཅས་ར་གི་ལུགས་སྲོལ་ནང་ཏེ་རྡོག་མ་ཁམ་ཏོ་རེ་ཕར་ཚུར་བྱིན་དགོ་པའི་གི་ཏེ་དུས་ཡང་གཞན་ཤརཝ་མས། ཨིན་རུང་ཏེ་བཙག་འཐུ་ལྷན་ཚོགས་ཀྱིས་བྱིན་མི་ཚུགས་ཟེར་ག་ལས་ང་ར་གིས་ཏེ་ད་ལྟོ་ཚུན་ཚོད་དེ་བཟུམ་ཕར་ལུ་ཚུར་བརྗེ་སོར་རེ་མ་འབད། ཏེ་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ཁྱེད་ཀྱིས་ང་བཅས་ལུ་ཏེ་གནང་པ་ཅིན་ཏེ་ངན་ལྷད་ཀྱི་གྲངས་སུ་མས། ད་རེས་ང་བཅས་ཀྱིས་ཁྱེད་ལུ་ཕུལ་བ་ཅིན་ངན་ལྷད་ཀྱི་གྲངས་སུ་མས་ཟེར། མི་སེར་གྱིས་མ་བཏུབ་བཏུབ་སྦེ་མང་ཤོས་ཅིག་ཧ་གོ་ནུག་ལགས། ག་ར་གིས་ཧ་གོ་ནུག་ཟེར་ཞུ་ནི་ལགས། ཨ་ནི་སྐོར་ལས་འདི་ད་ང་བཅས་ཀྱིས་ཏེ་ལོགས་སུ་སྦེ་ར་ཞུ་དགོཔ་མིན་ནུག་ལགས། མི་སེར་ག་ར་གིས་ཧ་གོ་ནུག་ལགས། ལགས་ལགས་ཀྱི། ད་དུས་ཚོད་མ་ཚངམ་ཅིག་གི་ཧེ་མ་ཁྱོད་ར་ཁ་ཐུག་ལས་གཞན་ག་ཅི་གསུང་ནི་རུང་གོ་སྐབས་ཐུང་ཀུ་ཅིག་སྐར་མ་གཅིག་དེ་ཅིག་གི་རིང་། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ཀརྨ། ད་གནམ་མེད་ས་མེད་དྲི་བ་འདི་ཚུ་མ་བཏུབ་བཏུབ་སྦེ་བཀོད་གནང་མི་འདི་ལུ། ཨིན་རུང་ད་མཇུག་ར་ཞུ་ནི་ཟེར་རུང་ཏེ་ང་ར་གི་ཧོངས་ལས་ཏེ་ད་ང་བཅས་ར་དམངས་གཙོ་གི་རིང་ལུགས་ཀྱི་ནང་ལུ་ཏེ་ལམ་ལུགས་ཀྱི་ནང་ལུ་ད་ཏེ་འཐུས་མི་འབད་རུང་འདྲ། ཏེ་ད་ཅི་ཁ་དང་འདོད་ཅན་གྱི་མི་ངོམ་འབད་རུང་འདྲ། ད་དེ་ནང་ལུ་ཏེ་ཚོགས་རྒྱན་ཉོ་མི་ཐོན་འོང་། བཙོང་མི་ཐོན་འོང་ལགས། ཏེ་ད་ཅི་ཁ་ངན་ལྷད་དང་འབྲེལ་བའི་གི་ཏེ་ཚོགས་རྒྱན་ལུ་ཏེ་རྒྱབ་སྐྱོར་བྱིན་མི་ཐོན་འོང་། ཏེ་ད་ཅི་ཁ་ཧང་མི་ཐོན་འོང་ལགས། དབང་ཚད་དང་ཏེ་དབང་བཙོང་གི་ཐོག་ལས་ཏེ་ཚོགས་རྒྱན་བཙུགས་ཟེར་སླབ་མི་ཐོན་འོང་། ཏེ་ཁ་བདེཝ་དང་ལྕེ་བདེཝ་གུ་བཀལ་ཏེ་གིས་ཏེ་དེ་ལུ་ཏེ་འཇིགས་སྐུལ་གྱི་ཐོག་ལས་སྦེ་ཚོགས་རྒྱན་ཧང་མི་ཐོན་འོང་ལགས། ལ་ལུ་ཅིག་གིས་སྒྲུབ་མ་ཚུགས་པའི་ཁས་བླངས་གསལ་བསྒྲགས་ངེ་ཏེ་འབད་དེ་གིས་ཏེ་ཚོགས་རྒྱན་ཧང་མི་ཐོན་འོང་ལགས། ཏེ་མཇུག་ར་ག་ཅི་ཁག་ཆེཝ་ཟེར་བ་ཅིན་ང་བཅས་ར་མི་རེ་རེ་བཞིན་དུ་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་ཐོབ་དབང་ཏེ་ཚོགས་རྒྱན་གཅིག་འདུག། ཏེ་ཨ་ནི་ཚོགས་རྒྱན་གཅིག་འདི་ང་བཅས་ར་གསེར་ཁྲི་གི་རྩ་ལས་ཏེ་ང་བཅས་ར་ལུ་ཏེ་འགན་ཁུར་སྦེ་གནང་གནངམ་ཨིན་ལགས། ཏེ་གསོལ་རས་མེན། འགན་ཁུར་སྦེ་གནང་གནངམ་འབདཝ་ལས་བརྟེན་ཏེ་ཏེ་ག་གིས་འབད་རུང་འབྲུག་མི་རེ་རེ་བཞིན་དུ་གིས་ཏེ་ང་བཅས་ར་ཆགས་སྡང་ཕྱོགས་རིས་མེད་པར་ཏེ་རང་རྐྱང་གི་བདེ་སྡུག་ཚུ་གུ་མནོ་བསམ་མ་བཏང་མ་ཏེ་ཁེ་ཕན་འདི་ག་ལུ་བལྟ་དགོཔ་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ཡོངས་དང་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་མི་འདི་ལུ་ཚོགས་རྒྱན་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ང་རའི་ཧོངས་ལས་གསོལ་འདེབས་ཟེར་རུང་དེ་ཨིན། བཀའ་དྲིན་ཆེ་ལགས། ལགས་སོ། ལེགས་སྐྱོང་དབང་ཕྱུག་གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ང་བཅས་ར་ཚོགས་སྡེ་ནང་ལུ་བཅའ་མར་གཏོགས་ནི་ཨིན་མི་སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་གི་ནང་ལས་ལེགས་སྐྱོང་དབང་ཕྱུག་གིས་ད་ནཱ་བྱོན་ཏེ་གིས་སྦེ་འབད་ཞིནམ་ད་ད་ཁོ་རའི་གི་ངོ་སྤྲོད་དང་བཅས་པའི་ནང་ལས་ཕར་ཁོ་རའི་གི་ཏེ་སྲིད་བྱུས་དང་འཆར་གཞི་ཏེ་འདི་ཚུ་ལྟ་བ་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསལ་ཏོག་ཏོ་སྦེ་དྲི་བ་དྲིས་ལན་གྱི་སྐབས་ལུ་གསུངས་ཡི། ད་འདི་དང་གཅིག་ཁར་ལུ་ང་ར་ཁ་ཐུག་ལས་ད་ལྟོ་ཁོ་ར་གིས་ཞུ་དོ་བཟུམ་སྦེ་ར་ཨིན། མི་མང་ཡོངས་ཀྱིས་ར་འབད་དེ་འབད་ཟེར་ཅི་རུང་ར་ང་བཅས་ར་སྡེ་པའི་གི་བཙག་འཐུ་གི་རིམ་པ་ནང་ལུ་ཡང་ཏེ་ཨ་ནི་བཟུམ་མི་སེར་གྱི་ཁ་ཐུག་ལས་ཏེ་ནཱ་ལས་ཕར་མཁོ་འདོད་བཀོད་མི་ཡང་ལྷག་པར་ཕར་ལུ་ཚུ་ཡང་ཏེ་ད་ཨ་ནི་བཟུམ་མའི་གི་མཁོ་འདོད་བཀོད་དེ་གིས་སྦེ་ཏེ་ཡར་འབད་ལོ་མར་འཛེག་གནང་ལོ་ཕར་ཨ་ནི་དགོ་པས་ལོ་ཚུར་ཨ་ནི་དགོ་པས་ལོ་ཟེར་ད་ཏེ་ཕར་བཅའ་མར་གཏོགས་པའི་གི་མི་ངོམ་འདི་ལྕོགས་གྲུབ་ག་དེ་ཅིག་ར་ཡོད་དང་འདོད་ག་དེ་སྦེ་ར་ཡོད་རུང་ཡོདཔ་ཅིག་ཧ་ལམ་གྱི་ཐག་བཅུག་ནི་མེད་པ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་དེ་སྦེ་མེན་པར་འབད་ཞིན་ན་ཏེ་དུམ་འདི་ཚུ་གནད་དོན་ཆུང་ཀུ་ཅིག་ལས་བརྟེན་ཏེ་གིས་སྦེ་དགའ་མ་དགའ་བཞག་སྟེ་གིས་སྦེ་དེ་ལས་ཚོགས་རྒྱན་འདི་ཏེ་མེདཔ་བཏང་ནི་གི་ཉེན་ཁ་སྦོམ་ཏེ་ད་འབྱུང་སྲིད་ནི་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འབད་རུང་ར་ཨ་ནི་བཟུམ་ལུ་ཐུགས་བཞེད་མ་གནང་པར་ཏེ་ད་མི་ངོམ་འདི་ར་ད་ ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གི་མི་ངོམ་འདི་ར་ཏེ་བཙག་འཐུ་གྲུབ་ནི་འདི་ཚོགས་རྒྱན་འདི་འདི་ལུ་ཕུལ་ནི་འདི་ཁག་ཆེ་ཟེར་ཞུ་ནི། ལགས་སོ། ལས་འགུལ་ཚུ་བཅའ་མར་གཏོགས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ།